ཁྱོད་ར་ཤེས་པ་ལགས། ད་ང་བཅས་རྒྱལ་ཁབ་ཀྱི་ཕྱག་ལཱ་ནང་ལས་ད་རེས་UN་པིསི་ཀིཔིང་ནང་ལུ་འགྱོཝ་ད་གནམ་མེད་ས་མེད་སྐལ་བ་བཟང་ཡི། ཏེ་ད་དེ་གུ་ལུ་ཡང་ཁུ་ཤི་བཟུམ་སྦེ་ཨ་ནི་ཁུ་ཤི་གི་པོསི་ཊིང་བཟུམ་ཨ་ནི་བཟུམ་སྦེ་མ་ཐོབ་ས། ཁྱོད་ར་ཤེས་པ་ལགས། Light Quick Reaction Team ཟེར་ཏེ་ཕར་Central African Republic མི་ནུསྐ་ནང་ལུ་འགྱོཝ་ད་གནམ་མེད་ས་མེད་ཉེན་ཁ་ཆེ་སའི་གི་ས་གོ་ཅིག་ནང་ལུ་ཨིན་ལགས། རོགས་དམག་རྐྱབ་སའི་གི་སྦུག་ནང་ར་བསྐྱལ་ཏེ་ཟེར་ཆེ། ཏེ་ད་ཁུ་ཤི་པོསི་ཊིང་ཅིག་ང་བཅས་རིས་ཆད་ག་ཅི་སྦེ་མ་བཀལཝ་ང་ཨ་ནི་སྐོར་ལས་སྒྲུང་འདྲ་ཅིག་སླབ་གེ། ཏེ་ད་རེས་ཕར་UN་པིསི་ཀིཔིང་ནང་ལུ་གོ་སྐབས་ཅིག་བཟོ་སྦེ་བཏངམ་ད་ལུ་ཏི་རུ་གི་དོན་དག་ལས་མེན་པ་ལགས། ད་རྒྱལ་ཁབ་གཞན་ཁ་གི་འདི་ང་སླབ་མི་ཤེས། དེ་འབདཝ་ད་ལ་ལུ་ཅིག་གིས་འདི་མནོ་དོ་འོང་། ཨའུ་ད་ཏི་རུ་ཅིག་བཟོ་ནི་གི་འོས་འབབ་སྦོམ་ཅིག་ཨིན་པས་ཟེར། ཏེ་ང་འདི་ཧེ་མ་ལས་ར་གོང་ལེན་དང་ང་བཅས་ནང་དོ་ཁ་སླབ་འབདཝ་ད་ད་ཏི་རུ་གི་ལོ་རྒྱུས་འདི་མ་སླབ་མས་ཟེར། ད་ཏི་རུ་གི་ལོ་རྒྱུས་ཨིན་ར་མེན། ང་བཅས་འབྲུགཔ་ཚུ་འདི་ནང་ལུ་བཅའ་མར་གཏོགས་མི་འདི་དེ་སྔ་གནམ་ལོ་71་ང་ར་ཡབ་ཀྱི་ཡབ་ཀྱི་སྐབས་ལུ་འབྲུག་རྒྱལ་གསུམ་པ་འདི་72་ལུ་དགོངསམ་རྫོགས་གནང་ཡི་སྨོ། ཏེ་མ་གཤགསཔ་ཅིག་གི་ཧེ་མ་ཏེ་ང་བཅས་གནམ་མེད་ས་མེད་ཕྱག་ལཱ་སྦོམ་སྦེ་མཛད་དེ་སྦེ་United Nations གི་མེམ་བར་ཤིབ་འདི་ཐོབ་ཅི་པ་ལགས། ཏེ་དེ་མེན་རང་དབང་རྒྱལ་ཁབ་ཏན་ཏན་ཅིག་བཟོ་མ་ཚུགས་ལགས། རྒྱལ་ཁབ་ཨིན་ན་མེན་ན་ཟེར་གི་ལེ་ཤ་ཅིག་གིས་དོགས་པ་བཅད་ས། ཡང་ད་མ་ང་བཅས་རོགས་རྒྱལ་ཁབ་གཞན་གྱི་གྲལ་ཁར་ཡང་བརྡབ་མི་ད་ག་ཟེར། གནམ་མེད་ས་མེད་ཐུགས་ཚ་གྱང་བཞེས་ཏེ་སྦེ་བཞུགས་ནུག་ས། ཏེ་ཨེམ་ཅིག་གི་སྐབས་ལུ་ཏེ་རྒྱལཔོ་ཞིང་ཕེབས་ཀྱི་ཕྱག་ལཱ་ཚུ་མཛད་དེ་སྦེ་ད་United Nations གི་མེམ་བར་ཤིབ་ཅིག་འདི་ག་དེ་སྦེ་འབད་རུང་དགོ་ཟེར། ཏེ་འགོ་དང་པ་མར་ནིའུ་ཡོག་ལུ་ང་བཅས་འབྲུག་གི་རྒྱལ་དར་འདི་ཡར་ནམ་མཁར་ཕྱར་ཚུགསཔ་ད་གནམ་མེད་ས་མེད་སྨོན་ལམ་མཐུད་དེ་སྦེ་བསམ་རྫོགས་ཡི་ས། ཏེ་དེ་སྒང་ལས་ད་དཔལ་ལྡན་འབྲུག་པའི་རྒྱལ་ཁབ་འདི་རང་དབང་རྒྱལ་ཁབ་ཨིན་ཟེར་ཏེ་རྟགས་མཚན་སྦོམ་ཅིག་སྦེ་ཐོན། ད་ཨ་ནི་གི་རྒྱབ་ལས་འདི་འཇམ་ཏོང་ཏོ་སྦེ་ག་གིས་འཕྱོག་མི་ཚུགས་པ་ང་བཅས་ལས། ཞིང་ཕེབས་དགོངསམ་ལོ་གཅིག་གི་རྒྱབ་ལས་རྫོགས་སོ་ཡི་ས། ཏེ་ཨེམ་ཅིག་ནང་འཁོད་ནང་ལས་འབྲུག་རྒྱལ་བཞི་པ་གིས་སྦེ་ཏེ་ཕྱག་ལཱ་ཚུ་ག་ར་འགན་ཁུར་བསྣམས་སྦེ་ཏེ་ལེགས་ཤོམ་སྦེ་མཛད་གནང་ཡི། ཏེ་རང་གི་མི་ཚེ་གཅིག་ང་བཅས་ཨ་རྟག་ར་གྲོགས་རམ་རོགས་ལས་ར་ལེན་སྡོད་མི་རྒྱལ་ཁབ་ཅིག་ཨིན། ལཱ་ཆུང་ཀུ་ཅིག་ར་འབད་རུང་རང་ལས་བཏོན་མི་ཚུགས་པས། རྒྱལ་ཁབ་འདི་སྤྱང་ཀ་ཨིན། མི་སེར་ཉམ་ཆུང་ཨིན། ཏེ་གོང་འཕེལ་བཏང་མི་གི་རྒྱལ་ཁབ་ཟེར། ཏེ་ཕར་ལས་ཚུར་ལས་རོགས་བྱིན་མི་རེ་ཐོན་འབད་བ་ཅིན་ལེན། ཏེ་དེ་མེན་བུ་ལོན་ཚུ་World Bank, ADB, IMF, JICA, European Investment Bank ཟེར་ཏེ་ཕར་དང་ཚུར་ལས་ཨ་ལུ་ཚུ་ཕར་ཕྱི་རྒྱལ་ཁབ་དཔེ་ཆ་ཅིག་ལྟ་བར་བཏང་དགོ་རུང་སི་ཀོ་ལར་ཤིབ་ཅིག་འཚོལ། ཏེ་རང་གིས་བཏོན་དགོ་པ་ཅིག་བཏོན་མ་ནུམ། ལང་ཡང་མ་ལང་། རོགས་ཕར་ཕྱི་གླིངཔ་ཚུ་གིས་རྒྱབ་སྐྱོར་གྱི་ཐོག་ལས་སྦེ་སི་ཀོ་ལར་ཤིབ་ཅིག་མི་བྱིན་ག། རྒྱ་གར་གཞུང་གིས་སི་ཀོ་ལར་ཤིབ་ཅིག་མི་བྱིན་ག་ཟེར་ཨ་ནི་སྦེ་ལཱ་འབད་སྡོད་མི་གི་རྒྱལ་ཁབ་ཅིག་ཨིན་ས། ད་ང་བཅས་མནོ་བསམ་བཏང་ཐངས་འདི་སྒྲུང་འདྲ་ཅིག་འགྱུར་དགོ་པས། ད་དུས་དང་བསྟུན་ད་ལཱ་འབད་ཐངས་འདི་སོར་རན་ཅི། ད་ང་བཅས་ཧེ་མ་འབྲུག་རྒྱལ་བཞི་པ་གི་ངོ་སྒང་ལུ་འབད་བ་ཅིན་མེདཔ་འདི་དེ་ར་དེ་ཨིན་ས། ག་ནི་ཡང་མེད། ཤེས་མི་ཤེས། ལང་ཡང་མི་ལང་། ད་འབྲུག་རྒྱལ་ལྔ་པ་ཟེར་ངེའི་དུས་རབས་ནང་ང་བཅས་ཀྱི་དུས་རབས་ནང་ལྷོདཔ་ད་ད་ཧ་ལམ་ཅིག་རོགས་རྒྱལ་བ་གོངམ་དང་འབྲུག་རྒྱལ་བཞི་པ་གིས་ཏེ་ཕྱག་ལཱ་ཚུ་ལེགས་ཤོམ་སྦེ་མཛད་སྦེ་ང་བཅས་རྐངམ་ལོང་སའི་གི་ས་གོ་ཅིག་བཙུགས་གནང་ཡི་པ་ལགས། ཕའུན་ཌེ་ཤཱན་ཟེར་གཞི་འགྱམ་ཅིག་ཡོད་ས། ད་ཨ་ནཱ་ལས་འགོ་བཟུང་སྟེ་སྦེ་ང་བཅས་ད་རང་གི་རིག་པ་དང་ཡོན་ཏན་ཏེ་རང་གི་བསམ་པ་སེམས་བསྐྱེད་དང་དོན་ཧིང་འདི་གཡོ་སྐྱོད་རན་ཅི་ས། ཏེ་ད་ཕྱག་ལཱ་འདི་མ་འདྲཝ་མ་འདྲཝ་མ་འདྲཝ་སྦེ་ད་དུས་ཅི་སང་ཕོད་ཟེར་མི་བཞག། ད་མ་པ་ལས་ར་ང་བཅས་མནོ་བསམ་ར་རྒྱ་ཆེ་ས་སྦེ་བཏང་། ཉེན་ཁ་ཡང་འབག་སྟེ་སྟབས་མ་བདེཝ་སྒྲུང་འདྲ་རེ་ཐོན་འོང་། དེ་འབདཝ་ད་སེལ་མ་ཚུགསཔ་འདི་མེད། ག་ར་རྡོབ་འགྲིག། ཏེ་ཨ་ཙི་རེ་དཀའཝ་ཡང་ཅིག་འོང་ས། ཏེ་མི་ལུ་འགན་ཁུར་ཡང་ཐེབས་བཀལ་དགོ་པས། ཏེ་ལཱ་འབདན་འབད་ར་འབད་དགོཔ་ཡོད་ས། ཏེ་ད་ང་བཅས་མི་ཚུ་རིག་མ་གི་མ་ཅིག་ཡུདཔ་ཐེངས་རེ་མ་ཅིག་ལཱ་འབད་མ་ཤེས་པའི་ཐོན་འོང་། ཏེ་ལང་ཤོར་ཐལ་བཅུག་ནི་མི་འོང་། ད་ང་བཅས་འབད་ཐངས་ར་སོར་ཏེ་སྦེ་འགྱོ་ཡི། ཏེ་ཨ་ནི་སྦེ་ར་འབད་ད་པ་ཅིན་རྒྱལ་ཁབ་ཕྱུགཔོ་ཡང་འགྱོ་འོང་། རྒྱལ་ཁབ་སྒྲིང་སྒྲིང་ཡང་འགྱོ་འོང་། རོགས་འབྲུག་རྒྱལ་བཞི་པ་གིས་གོ་སྐབས་ལེགས་ཤོམ་གནང་མི་འདི་ང་བཅས་འཕྲོ་བརླག་མ་བཏངམ་ཅིག་སྦེ་རྒྱལ་ཁབ་འདི་ད་སྒྲུང་འདྲ་ཅིག་འགྱུར་རན་ཅི་ས། ལོ་གསུམ་ལོ་བདུན་ལོ་10་གྱི་རིང་ལུ་ངོ་རབས་ཕྱེ་མ་ཚུགསཔ་སྦེ་བཟོ་ནི་གི་གདོང་ཁར་འབག་ཅི་ས། ད་ཨ་ནི་བཟུམ་གྱི་ལཱ་འདི་ཁྱོད་ར་གིས་སྒྲུང་འདྲ་ཅིག་ཐང་ཐང་ཅིག་གོ་དགོ་འོང་། ད་ཞི་གཡོགཔ་གི་ སྲིད་བྱུས་དང་ལམ་ལུགས་ཚུ་ཡང་སོར། འབད་ཐངས་བཅའ་ཐངས་ཚུ་ཡང་སོར། འཆར་དངུལ་ཟེར་བ་ཇེཊ་ཀྱི་ཨ་ནི་བཟུམ་གྱི་སྒྲིག་གཞི་ཚུ་ཡང་སོར། ད་ག་ར་ལུ་རྩིས་དང་མང་སུ་ཅིག་བཏང་ཚོད་དང་མང་སུ་ཅིག་བཀུག། སླབ་ནི་བཅའ་ནི་མང་སུ་ཅིག་ཐོན། ག་ར་ཨམ་ལེ་ལེ་དང་ཚ་ཕར་ཕར་བཟོ་སྦེ་ཏེ་རྟགས་མཚན་ལེགས་ཤོམ་ཨིན་ས། ད་གཙང་མ་སྡོད་པར་ག་ར་གི་ད་ཡང་སུ་ཅིག་སྦེ་གདོང་ཁར་ཐོན། ད་ལཱ་འདི་འབད་དགོ་པས། ཏེ་དཔལ་འབྱོར་གྱི་ཐད་ཁར་ཡོདཔ་འདི་ལམ་ལུགས་ལེ་ཤ་སོར་དོ། ཨ་ལུ་ཚུ་གི་ཆོས་ཡོན་ཏན་བྱིན་ཐངས་འདི་ལམ་ལུགས་ལེ་ཤ་སོར་དོ། ཁོང་ར་གི་ཤེས་ཚད་འདི་ལམ་ལུགས་ལེ་ཤ་སོར་དོ། སྤུས་ཚད་འདི་ལམ་ལུགས་ལེ་ཤ་སོར་དོ། ཏེ་མི་སེར་ཚོང་རྐྱབ་ནི་གི་དོ་རུང་ལམ་འདི་ཏེ་གུ་ཡངས་ཏོག་ཏོ་སྦེ་བཟོ། ལམ་གསརཔ་སྦེ་ཏེ་དེ་ཚུ་ཡང་ཏེ་མི་སེར་ཡར་རྒྱས་བཏང་ཚུགསཔ་སྦེ་ར་བཟོ་ནི་གི་ཐབས་ལམ་ཚུ་སྟོན། ཏེ་ཨ་ནི་ཚུ་ཨིན། ད་ཨ་ནི་ཚུ་ང་ཁྱེད་ལུ་ག་ཅི་སླབ། ཁྱེད་དམག་མི་མས། ཕར་མི་ནུ་སྐ་ལུ་འགྱོ་རནམ་དུང་དཀར་པ་འབདཝ་ད། ད་ཨ་ནི་ཁྱེད་ལུ་རེ་ལི་ཝེནསི་ག་ཅི་ཡོད་ས། ག་ཅི་སྦེ་ཁྱེད་ལུ་དེ་བཟུམ་ལོ་རྒྱུས་དེ་སྦེ་སླབ་དགོཔ་ཨིན་ན། ཁྱེད་ལག་པར་ལག་ཆ་འབག་མི་མེད། བུ་ལེཊ་པུ་རུཕ་ཇེ་ཀེཊ་གྱོན་མི་མེད། ད་རིས་འབདཝ་ད་ནཱ་ཕྱི་ཁར་ཨར་མརཌ་བེ་ཀལ་ཚུ་བཙུགས། ད་ཕར་ནཱ་ཏེ་འགྱོ་རན་མི་གི་དུང་དཀར་པ་འབདཝ་ད་ལུ་ད་རྒྱལཔོ་གི་ཁ་ཐུག་ལས་ལོ་རྒྱུས་ག་ནི་ཡང་མེན་པར་ད་ང་བཅས་རྒྱལ་ཁབ་ནང་འབདན་ཕྱག་ལཱ་གསརཔ་ཡོད། འགན་ཁུར་གསརཔ་ཡོད། གནས་སྐབས་གསརཔ་སྟོན་དོ། མ་འདྲཝ་སྦེ་ར་འབད་ནི་ཨིན་ཟེར། འབད་འབད་དོ་ཟེར། ཁྱེད་ནཱ་ལས་སྦེ་ཕར་ཡུ་ཨེན་པིསི་ཀི་པིང་ནང་འགྱོཝ་ད། That is one very important step ཟེར། ང་བཅས་ཀྱི་ལཱ་འདི་ང་ད་ཅི་གོང་ལས་སླབ་དོ་བཟུམ་སྦེ། ཨ་རྟག་ར་རོགས་ལས་ལགཔ་བརྐྱངས་ཏེ་སྦེ་གྲོགས་རམ་ལེན་ནི་མེན་པར་ད་ང་བཅས་ཀྱིས་རོགས་འཛམ་གླིང་སྤྱི་ཚོགས་ཀྱི་སྦུག་ན་ལུ་ང་བཅས་ཀྱིས་འགན་ཁུར་འབག་ནི་ར་མས་ཟེར། ད་ང་བཅས་ཧེ་མ་ཚུར་ལེན་ལེནམ་འབད་ནི་གི་བཀའ་དྲིན་དགའ་ཚོར་ཅིག་བསམ་ཤེས་ང་བཅས་ཀྱིས་ཕར་ཕུལ་ནི་ར་མས་ཟེར། ད་རོགས་འཛམ་གླིང་ནང་ལུ་རྒྱལ་ཁབ་རང་གཅིག་མེན་པར་མཐའམ་དེ་ཁ་ལས་ཕར་ག་ར་གིས་ཚ་གྱང་ཅིག་ལང་སྟེ་ཕར་ལུ་ཉེན་སྲུངཔ་ཅིག་ཡོདཔ་ད་ཕྱག་ཞུ་ནི་ཟེར། ཏེ་ཨ་ནི་འབད་ནི་འདི་ང་སླབ་ཨིན། ང་བཅས་ཏི་རུ་གི་ལྟ་སྟེ་སྦེ་མེན་ཟེར། ཏི་རུ་གི་དོན་དག་ལས་འདི་ཏི་རུ་བཟོ་ནི་གི་ཐབས་ལམ་ག་དེ་སྦེ་ཡོད་གནས་སྐབས་སྟོན་ཚུགས་ལོ། ད་ང་བཅས་འབྲུག་རྒྱལ་ཁབ་འདི་རྒྱལ་ཁབ་འདི་འགྱུར་ཏེ་རྒྱལ་ཁབ་ཀྱི་ཕྱག་ལཱ་མཛད་ཐངས་འདི་འགྱུར་ཏེ་ཨ་ལུ་འབད་བ་ཅིན་ད་ཕོཝ་རྒྱགས་པའི་རྟགས་སྨོ་ལོ། ཧེ་མ་འབད་བ་ཅིན་ཨའེ་ཨ་ལུ་ཆུང་ཀུ་མས་སྨོ། ག་ཅི་འགྱུར་ཚུགས་པ། ད་ལྟོ་ལམ་འགྱོ་ནི་ར་མ་ཅང་ཟེར། ཤུལ་མ་འབད་བ་ཅིན་ཨ་ཙི་སྦོམ་ཡར་སོ་རུང་ཨའེ་ཧེ་མ་དང་ཕྱདཔ་ད་འདི་ཨ་ཙི་སྦོམ་ཡར་སོ་ཡི། ལྟོ་ལེགས་ཤོམ་སྦེ་ཟ་མ་ཡ། དཔེ་ཆ་ལེགས་ཤོམ་སྦེ་ལྟ་མ་ཡ། ད་ལྟོ་འདི་ཁྱོད་འགན་ཁུར་འབག་མི་ཚུགས། ཨ་ནི་སྦེ་རྩེདམོ་སྦོམ་སྦེ་རྩེ། ཨའུ་ཨ་ལུ་ཆུང་ཀུ་སྦེ་ད་ལྟོ་གནམ་མེད་ས་མེད་རི་ཁ་ལས་ཡར་མ་བཏང་། ཉེན་ཁ་མི་ཐེག། ཨ་ཙི་ཁྱིམ་གྱི་ཉེ་འདབས་ནང་ར་ཨ་ཙི་ཞབས་དྲང་འོང་མེན་ན། ད་ལྟོ་སྦོམ་མ་ཚར་ཏེ་ཟེར། ཕམ་སྦེ་ཟེར། ང་བཅས་རྒྱལ་ཁབ་འབད་བ་ཅིན་ཨ་ནི་བཟུམ་སྦེ་སྡོད་ཡོད་པ་ལགས། ད་ཕོཝ་རྒྱགས་སོ་ཡི་ཟེར། ད་ཨ་ལུ་མེན་ལགས། ད་ཕོ་རྒྱས་འབད་རུང་ཨམ་སྲུ་འབད་རུང་ད་ལཱ་ངོ་མ་འབད་རུང་མི་གི་གདོང་ཁར་འབག་ཅི་ལགས། ཧེ་མ་འབད་བ་ཅིན་འདི་གྲོགས་རམ་དགོ་པས། ཧེ་མ་འབད་བ་ཅིན་ཕམ་དགོ་པས། ཧེ་མ་འབད་བ་ཅིན་སྤུན་ཆ་དགོ་པས། ཧེ་མ་འབད་བ་ཅིན་སློབ་གྲྭ་ནང་བཏང་སློབ་གྲྭ་ནང་ལུ་སློབ་དཔོན་དགོ་པས། དཔེ་ཆ་ལྷབ་དགོ་པས། རང་གིས་སྟོན་མི་ཚུགས། རོགས་ལས་ལེན་ཏེ་སྦེ་ཟ་དགོ། རོགས་ལས་བརྟེན་ཏེ་སྦེ་སྡོད་དགོ། ད་ཕོཝ་རྒྱགས་སོ་ཡི། ད་ད་ལྟོ་ཡང་ཨ་ལུ་བཟུམ་སྦེ་སྡོད་ནི་འབད་བ་ཅིན་ལྟ་མ་སྐྱེ་ས་སྐྱེ་ཡི་ཟེར། ད་ཅེནཇ་ཊེན་སི་ཕོར་མེ་ཤཱན་ཟེར་མི་འདི་ཨ་ནི་ཟེར། ང་བཅས་ལུ་ད་ལྟོ་མདོར་བསྡུས་ཅིག་སྦེ་སླབ་བཞག་པས། སོ་ང་བཅས་ཀྱི་མི་སེར་ཚུ་ཡང་དམག་མི་ཚུ། When your lives are in harm's way, when you have to take this risk, you are answering the call of duty and you are contributing towards nation building ཟེར། ང་བཅས་རྒྱལ་ཁབ་ལུ་ཉེན་ཁ་འབག། ཐག་རིང་ས་རྒྱ་མཚོ་ཕར་ཁ་ལུ་ཕྱག་ཞུ་བར་འགྱོ། འཛམ་གླིང་ནང་ལུ་རྒྱལ་ཁབ་མ་ཧེ་འགྲིག་པའི་གི་གྲལ་ཁ་ལས་ཉེན་ཁ་ཅིག་སྲིད་ས་གོ་ནང་ཨ་ནི་བཟུམ་གྱི་འགན་ཁུར་འབག་ནི་གི་གོ་སྐབས་ཅིག་ཐོབ། ད་རུང་ཕར་སྡོདཔ་ད་ལུ་ཁྱེད་ཀྱིས་རྩ་ལེགས་ཤོམ་སྦེ་འགན་སྦེ་ཕྱག་ཞུ་འཐུས་མི་ཤོར་ཟེར། འདི་ང་ཤེས་ལགས། རོགས་གཞན་དང་ཕྱདཔ་ད་འདི་ང་བཅས་དྲག་འོང་། ང་བཅས་འགྲིག་ཟེར། ཁྱེད་ག་ར་འབད་རུང་ར་ཀོ་ཅིག་ཅིག་སྦེ་གི་ཨ་ལུ་བུ་ཚུ་ཙང་ཙ་ནཱ་སྡོདཔ་ད་ལང་ཤོར་མ་ཐལ། ག་ར་ཉམ་ཆུང་ཨིན། ཁྱེད་ང་ཡོད་ཟེར། སེམས་འགྲིག། གཟུགས་ཀྱི་ཅིག་འབད་རུང་ར་ལུས་འདི་ང་བཅས་གནམ་མེད་ས་མེད་སྒྲིང་སྒྲིང་ཡོད། ལ་བརྒལ་འགྱོ་དགོ་རུང་ང་བཅས་འགྱོ་ཚུགས་ཟེར། ཆུ་བརྒལ་དགོ་རུང་ང་བཅས་བརྒལ་ཚུགས། ལ་ལུ་ཅིག་འདི་ནཱ་ལས་ཕར་ལང་སྟེ་ཅིག་འགྱོ་ག་ལས་བུང་ཁ་འདྲིས་འོང་པས། ག་ར་ཞག་ལེགས་ཤོམ་སྦེ་ཉལ། ལྟོ་ལེགས་ཤོམ་སྦེ་ཟ། ཁྱིམ་གྱི་ལཱ་འབདཝ་མེད་པའི་འདི་གིས་གཟུགས་ཀྱིས་མི་ལྕོགས་པས། ང་བཅས་དམག་མི་ར་དྲག། ཚུ་ཁྱེད་ཀྱིས་འདི་ཕྱག་ལེགས་ཤོམ་སྦེ་ཞུ་འོང་། ད་ཨ་ནི་གི་ཐད་ཁར་ལས་ཏེ་ང་བཅས་རྒྱལ་ཁབ་སྦེ་ད་འབྲུག་རྒྱལ་བཏང་ཏེ་ད་ཕོཝ་རྒྱགས་པའི་གི་གྲལ་ཁར་ཚུད་པས་ཟེར། ད་ཨ་ནི་ལས་བརྟེན་ང་བཅས་ཨ་ལུ་ཚུ་གནམ་མེད་ས་མེད་ཡར་རྒྱས་བཏང་། ང་བཅས་ཨ་ལུ་ཚུ་ཕྱུགཔོ་ཐོན་ནི་གི་འོས་འབབ་ཡོད་ཟེར། ཁོང་ར་ཤུལ་མ་རྒྱབ་ལོག་བལྟཝ་ད་འདི་ཝའེ་ང་བཅས་ཀྱི་ཚེ་འདི་ནང་ལུ་ཨ་ནེམ་ཅིག་གོ་སྐབས་ཐོབ་འོང་ཟེར་མི་འདི་སྦེ་གཉིད་ལམ་ནང་ཡང་མ་མཐོང་སྨོ་ཟེར། ཨ་ནི་ཐོབ་བཟོ་ཡི་ཟེར། ཏེ་རང་རྒྱལ་ཁབ་ལས་སྦེ་ར་ཏེ་ཨ་ནི་སྦེ་ཐོབ་བཟོ་བཀའ་དྲིན་བསྐྱང་ཡི་ཟེར། ཨ་ནི་སླབ་ཚུགསཔ་ཅིག་འདི་ང་བཅས་སྟོན་ཚུགས་ཟེར། But many things to be done. ད་རེས་UN peacekeeping གི་འདི་one of the most important symbolic steps ཨིན་ཟེར། ཏེ་འགོ་ར་ཁྱེད་ལས་སྦེ་བཙུགས། ཏེ་bureaucratic transformation, economic transformation, policy transformation, legal transformation, transformation in education. ད་ང་བཅས་རྒྱལ་ཁབ་འདི་འབདན་མ་འོངས་པ་མ་འོངས་པ་ཟེར་ལཱ་ལེ་ཤ་ཡོད། ཁྱོད་ར་ཕར་སྡོད་རུང་ཁྱོད་ར་ཚ་གྱང་མ་ལང་། ང་བཅས་བཟུམ་ག་ར་ནཱ་ཉིནམ་གཅིག་ར་ཉལ་མ་ཚུགས་པར་ལཱ་འབད་དོ་ཟེར། Every day. ད་པེན་ཌེ་མིག་འདི་གིས་ང་བཅས་ནཱ་ཏེ་དྲན་པ་གསརཔ་ཅིག་ར་བཙུགས་ཅི། ཉིནམ་གཅིག་ར་ཉལ་མ་ཚུགས། ང་བཅས་འདི་ནེ་ཤ་ནཱལ་ཧོ་ལི་ཌེ་ལོ་ཝིཀ་ཨེནཌ་ལོ་after office, free time ལོ་ཟེར་ག་ཅི་མེད། ཏེ་ང་བཅས་ཉལ་ཚུགས་དགོ་མནོ་བ་མེད་ཟེར། 110% སྦེ། ག་དེ་ཅིག་དུས་ཚོད་འགོར་རུང་ང་བཅས་འདི་ལཱ་འབད་དེ་ར་སྡོད་འོང་། ཏེ་རྒྱལ་ཁབ་ཀྱི་ད་འབདན་ལམ་གསརཔ་སྟོན་རན་པས་ཟེར། ཏེ་དུས་ཚོད་གང་མི་འགོར། So, UN peacekeeping is the first step. And I'm also happy that we got this light quick reaction team. ད་ཨ་ནི་ང་བཅས་ཀྱིས་ལེགས་ཤོམ་སྦེ་ཕྱག་ཞུ། ང་བཅས་ཀྱིས་མིང་གཏམ་ཅིག་བཏོན། དམག་མི་ཚུ་སྒྲིག་ལས་ཅིག་འབད་རུང་རོགས་གཞན་བ་ང་བཅས་དྲག་པས་ཟེར། ཁེ་ཀོ་ལས་ར་འབད་རུང་རོགས་གཞན་བ་ང་བཅས་དྲག་པས་ཟེར། ག་ར་གཞོནམ་ཚ་ཏང་ཏ་ཙང་ཙ་འདུག་ཟེར། པ་དེ་ཚ་ཐ་དམ་ཚིག། The devotion, discipline, rank structure ར་འབད་རུང་གནམ་མེད་ས་མེད་ང་བཅས་ཡིད་ངེ་ཏིང་ངེ་འདུག་ཟེར་བ་ཅིན་དེ་དམག་མི་གཞན་ཚུ་གི་དོན་དག་ལས་ལམ་སྟོན་འོང་སྨོ། Because ང་UN contingent གཅིག་སྦེ་མི་བཞག་ཟེར། དམིགས་ཡུལ་འདི་UN contingent འདི་two three སྦེ་བཏང་ནི་གི་ལམ་སྟོན་དགོ་པས། ཏེ་འབྲུག་ལུང་པ་ལུ་དམག་མི་གང་མེད། RBA དང་པོ་ལིསི་RBG བརྩི་བ་ཅིན་ཏེ་རང་གི་སར་བིསི་ཊའིམ་ནང་ལུ་འདི་ག་ར་གོ་སྐབས་ཚར་གཅིག་འདི་ཐོབ་བཟོ་ར་བཟོ་དགོ་པས་ཟེར། ཏེ་དོ་རུང་ང་ཏི་རུ་གི་ལོ་རྒྱུས་མེན་ལགས། ཨེགསི་པོ་ཞར་དགོ་པས། མོ་ཌརན་ཨར་མི་བཟོ་དགོ་པ་ཅིན་ང་བཅས་དྲན་པ་བཏགས་དགོ་པས། ཧ་གོ་དགོ་པས། ཨ་ནི་ཡོན་ཏན་བསག་དགོ་པས། དེ་མེན་གནམ་གྲུ་ནང་ཉིནམ་གཅིག་འཛུལ་འགྱོ་འགྱོཝ་མེད་པས་མི། ཇོན་ག་རི་ནང་ཇོན་རེལ་ག་རི་ནང་ག་ཏེ་ལྷོད་ཅི་ཟེར་བ་ཅིན་མའོ་ལུ་ལྷོད་ཅི་ལགས། ཀོལ་ཀ་ཏ་ལུ་ཚར་གཅིག་ལྷོད་ཅི་ལགས། སི་ལི་གུ་རི་ལུ་ཚར་གཅིག་ལྷོད་ཅི་ལགས། ཏེ་ཨ་ནི་བཟུམ་སྦེ་སྡོད་སྦེ་ཏེ་འཛམ་གླིང་གི་གནས་སྟངས་ག་དེ་སྦེ་ཨིན་ན་ཧ་མ་གོ། ཕྱིའི་རྒྱལ་ཁབ་ག་ཏེ་མ་ཡོད། མངམ་ར་གནམ་གྲུ་ནང་ར་གནམ་གྲུ་ནང་ན་འཛུལ་ག་ཟེར་ཨ་ནི་བཟུམ་སྦེ་གོ་སྐབས་མ་བཟོ་སྦེ་ཏེ་ལྟ་མ་ཉམ་ཆུང་ཏོག་ཏོ་སྦེ་ལུས་འོང་ཟེར། ཤུལ་མ་རང་དགོངསམ་ཞུ་འགྱོ་དོ་ལས་ཚོང་ཅིག་རྐྱབ་དགོ་པ་ཅིན་ཀོན་ཊེཀ་ཊར་ཅིག་འབད་དགོ་པ་ཅིན་གཡུས་ཁར་སོ་ནམ་གྱི་ལཱ་འབད་དགོ་རུང་ག་ཅི་ལས་ཅིག་རང་གི་གནས་སྐབས་ཅིག་སྟོན་དགོ་པ་ཅིན་ག་ཅི་མ་མཐོང་མི་གི་མི་གནས་སྐབས་གསརཔ་སྟོན་ཚུགསཔ་ལཱ་ཁག་ཅིག་འོང་། ཏེ་ང་བཅས་དམག་མི་ཚུ་ཚེ་འདི་ནང་ལུ་ཚར་གཅིག་འདི་ཕྱི་ཁར་བཏང་ར་བཏང་དགོ་པས་ཟེར། ལྟ་རྒྱ་མཐོང་རྒྱ་ར་མི་འདྲ། དྲན་པ་བཏགས་ཐངས་ར་མི་འདྲ་ཟེར། ཙོ་ཨ་ནི་ཁྱེད་ཕྱག་ལེགས་ཤོམ་སྦེ་ཞུ་འཐུས་མ་ཤོར། ད་ཁྱེད་འདི་འགན་ཁུར་གནམ་མེད་ས་མེད་སྦོམ་ཨིན། ཡང་བརྗེད་ར་མ་སོང་། ཕྱག་གནམ་མེད་ས་མེད་རྩ་འགེངས་ཏེ་སྦེ་ཞུ་ཟེར། ཏེ་ཁྱེད་ཀྱི་བཀའ་དྲིན་ལས་སྦེ་ཏེ་ཤུལ་མ་ང་བཅས་ཀོན་ཊིན་ཇེན་གཅིག་མ་ཚད་གཉིས་གསུམ་བཞི་ཨ་ནི་སྦེ་བཏང་། ཁྱེད་ར་གི་མཉམ་རོགས་ཚུ་RBA, RBG, RBP གི་ཕོ་སྐྱེས་དང་ཨམ་སྲུ་དམག་མི་ཚུ་ཁོང་ར་གི་ཚེ་འདི་ནང་ལུ་ཚར་གཅིག་འདི་UN peacekeeping འདི་བཏང་ཚུགསཔ་སྦེ་ར་བཟོ་དགོ་ཟེར།